ལས་རྒྱུ་འབྲས་རང་གིས་ཤེས་བཞིན་དུ་སྡོམ་པ་དམ་ཚིག་འདི་ཚུ་ཉམས་འགྱོ། ཏེ་ད་དགེ་སློང་ཚུ་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ནཱ་འཕགས་པའི་དགེ་འདུན་ལེ་ཤ་འདུག། སྡོམ་པ་དམ་ཚིག་མ་སྲུང་། ཁྱེད་ཀྱི་སྡོམ་པ་དམ་ཚིག་འདི་ཚུ་ཉམས་ཡར་སོང་། དེ་ལས་ཁྱེད་ར་འཇིག་རྟེན་པ་བཟུམ་ཅིག་འབད་བ་ཅིན་ཁྱེད་ཆ་ཁྱབ་ག་ར་ད་ལྟོ་ལོ་དང་ན་ཚོད་གཞོནམ་ཨིན་པས། ལོ་དང་ན་ཚོད་གཞོནམ་འདི་ཚུ་གིས་རུང་ང་བཅས་ར་འཇིག་རྟེན་ནང་ཉི་མའི་སྐར་མ་ལས་དཀོནམ་ཡིད་བཞིན་གྱི་ནོར་བུ་སྦེ་གྲུབ་གྲུབ་པའི་གི་རབ་ཏུ་བྱུང་ཡི་གི་དགེ་སློང་དགེ་ཚུལ་ཨ་ནི་བཟུམ་མའི་གི་དགེ་སློང་འདི་ཚུ་ལུ་ཏེ་དེ་ལས་བསམ་པ་ཆགས་པའི་གི་སེམས་ཀྱིས་ཁ་ནི་སླབ་ལུས་ཀྱི་འབྲེལ་བ་འབད་འབད་འབད་ཞིནམ་ལས་ཁོང་ཆ་ཁྱབ་ཀྱི་སྡོམ་པ་དམ་ཚིག་ཉམས་བཅུགཔ་འདྲཝ་ཅིག་འབད་བ་ཅིན་ལྟ་མ་སྡོམ་པ་དམ་ཚིག་ཉམས་བཅུག་མི་གི་ཏེ་ཁྱེད་རུང་ཨ་ནེམ་སྡོམ་པ་དམ་ཚིག་ཉམས་བཅུག་པ་ཅིན་ཁྱེད་ར་ཕོ་རྒྱས་ཚུ་འདྲེ་ལུ་སྐྱེ་ནི། དགེ་སློང་སྡོམ་པ་དམ་ཚིག་ཉམས་བཅུག་པ་ཅིན་ཁྱེད་ར་ཨམ་སྲུ་ཚུ་འདྲེ་ལུ་སྐྱེ་ནི། ཨ་ནི་བཟུམ་སྦེ་འདྲེ་ལུ་སྐྱེ་ནི་གི་རྒྱུ་རང་གིས་ག་ཅི་སྦེ་འབདཝ། དེ་འབད་ནི་འདི་གིས་རུང་ཕར་གཟུགས་ཁ་ལུ་གཟན་ཤམ་གྱོན་མི་ཅིག་ཡོད་པ་ཅིན་རང་གིས་ཁ་ཡང་བཏང་ནི་མི་འོང་། ཁོང་གི་སྡོམ་པ་དམ་ཚིག་ཉམས་ནི་གི་ལཱ་འདི་རྩ་བ་ནས་འབད་ནི་མི་འོང་ཟེར། ཏེ་རང་ད་རེས་མི་མེད་ཤུལ་མ་འདྲེ་སྦེ་སྐྱེ་ཤོར་བ་ཅིན་དགའ་ག་ཏེ། ཨ་ནི་འབད་ནི་འདི་གིས་རང་འདྲེ་ལུ་སྐྱེ་ནི་གི་རྒྱུ་ཨིན། རུང་བླམ་ཆོསཔ་ལུ་སྡོམ་པ་དམ་ཚིག་ཉམས་པའི་གི་ལཱ་ཅིག་འབད་བ་ཅིན་འདྲེ་ལུ་སྐྱེ་ནི་གི་རྒྱུ་ཨིན་ཟེར། ཨ་ནཱ་རྗེ་བཙུན་གྱིས་གསུངས་པས། སྡོམ་པ་དམ་ཚིག་ཁས་ལེན་ཉམས། དེའི་སྟོབས་ཀྱིས་ཁྱོད་འདྲེ་སྦེ་སྐྱེ་དགོ་མས་ཟེར་མས། ལུས་སྡུག་བསྔལ་ཤ་ཟ་ཡི་གྲོང་དུ་འགྱུར་ཟེར། ངག་མི་བདེན་ངོ་ལྐོག་རྫུན་ཚིག་སྨྲ་ཡི། སེམས་མི་དགེ་འགྲོ་ཡི་སྲོག་ལ་གནོད་ཟེར། ཁྱོད་ད་རེས་ད་ག་འདྲེ་སྦེ་ཡི་སྒང་ལས་ཁྱོད་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་གྲོང་ཁྱེར་ཚུ་ནང་ལུ་ཕར་ཨ་ནི་སྦེ་རྒྱུག། ཏེ་རུང་ཆོས་འབད་སྡོད་མི་འདི་ལུ་འདྲེ་འདི་གིས་གནོད་པ་བཀལ་མི་ཚུགས། ཆོས་མ་འབད་བར་སྡོད་མི་མི་འདི་ཚུ་གི་སྲོག་འཕྱོག་བླ་འཕྱོག་དབང་འཕྱོག་འབད་འབད་ཞིནམ་ལས་རོགས་ཀྱི་ཤ་དང་ཁྲག་ཟ་འབད་འབད་སྡོད་མི་གི་འདྲེ་ཁྱོད་ཨིན་པས་ཟེར། ལུས་ངན་པའི་གཟུགས་སུ་སྐྱེས་པ་འདི་ཟེར། དེ་སྒང་ལས་འདྲེ་མེན་ཏེ་ལུས་ངན་པ་ག་ཅི་མེན་མས་ཏེ། ཨ་ནི་སྦེ་སྐྱེ་མི་འདི་ལས་རྒྱུ་འབྲས་ཁྱད་གསོད་བྱས་པས་ལན་ཟེར། ཨ་ནི་ཁྱོད་ཀྱིས་ཆོས་འདི་ཤེས་པས། དེ་འབདཝ་ད་ལས་རྒྱུ་འབྲས་ཁྱད་དུ་བསད་ད་ནུག་པོ། ཨ་ནི་འབད་ནི་འདི་གིས་དྲག་སྲིད་སྨོ། ཁྱོད་འདྲེ་སྦེ་སྐྱེ་མི་འདི་རྒྱུ་མཚན་ཨ་ནི་གིས་ཨིན་པས་ཟེར་མས། ད་འཁོར་བའི་ཉེས་དམིགས་བསམ་ཤེས་ན། ལས་མི་དགེ་བྱས་ཚད་བཤགས་པར་བགྱི་ཟེར། ཏེ་འཁོར་བའི་ཉེས་དམིགས་འདི་ཤེསཔ་འདྲཝ་ཅིག་འབད་བ་ཅིན་མེན། ད་ལྟོ་ཁྱོད་མི་སྦེ་སྡོད་ནུག། ཨ་ནི་མི་སྦེ་སྡོད་པའི་སྒང་ལས་རང་གིས་ཉེས་པ་འབད་ད་མི་འདི་བཤགས་པ་ཅིག་ཕུལ་ཟེར། བཤགས་པ་ཕུལ་བ་ཅིན་དག་ཡར་འོང་ཟེར། ཏེ་བཤགས་པ་ཕུལཝ་འདྲཝ་ཅིག་འབད་བ་ཅིན་མ་བཏུབ་ག་ནི་མེད་པར་བཤགས་པ་ཕུལ་སྦེ་སྦེ་ད་ཁྱོད་རའི་གི་ཉེས་པ་བཤགས་ཟེར། དགེ་བ་སྒྲུབ་པ་ཁ་ཡི་ལུང་ཟེར། ང་སེང་གེ་ལྟ་བུ་འཇིགས་པ་མེད། གླང་ཆེན་ལྟ་བུ་ཉམ་ང་མེད། སྨྱོན་པ་ལྟ་བུ་བཟའ་སྟེ་མེད་ཟེར། ང་འདྲེ་ཁྱོད་ལུ་འདི་འདྲོག་ནི་མེད་ཟེར་གསུངམ་མས། ད་རྗེ་བཙུན་གྱིས་ཨ་ནི་སྦེ་གསུངས་ནུག། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་རང་མི་ཚེ་འདི་ནང་དལ་འབྱོར་མིའི་ལུས་ཅིག་ཐོབ་ན་ཡང་ག་དེ་ཚུན་ཚོད་ཀྱི་དཀའ་ངལ་འདུག་སྟེ། ན་ནི་ཤི་ནི་ཏེ་ཨ་ནི་བཟུམ་མའི་གི་སྡུག་བསྔལ་འདུག། མི་ཚེ་ཐུང་ཀུ་ཅིག་ལས་བརྒལ་སྡོད་ནི་མིན་ནུག། ཨ་ནི་འབད་ནི་འདི་གིས་འཕགས་པའི་དགེ་འདུན་འདི་ཚུ་ལུ་ཁྱེད་ཀྱིས་ནམ་ར་འབད་རུང་ཏེ་འཕགས་པའི་དགེ་འདུན་འདི་ཕྱག་དང་མཆོད་པའི་གི་ཡུལ་ཨིན། སྐྱབས་དང་མགོན་ཨིན་ཟེར་མནོ་བསམ་བཏང་ནི་མ་གཏོགས་ཅིག་པོ་ལུ་དགེ་འདུན་གྱི་སྡོམ་པ་དམ་ཚིག་ཉམས་ནི་གི་རྒྱུ་འདི་རྩ་ལས་ར་འབད་ནི་མི་འོང་ཟེར།